གི་ཏེ་གྲུབ་འབྲས་ཏེ་ད་སྐྱབས་རྗེ་རིན་པོ་ཆེ་ཧེ་མ་ཁོ་ར་ཡང་ཏེ་གྲམ་ཐང་ལུ་བཞུགས་པའི་སྐབས་ལུ་ཏེ་གྲུབ་དབང་བསོད་ནམས་བཟང་པོ་གི་ཞབས་ས་ལས་སྙན་བརྒྱུད་འཕོ་བའི་གདམས་ངག་ལ་སོགས་པ་ཞུ་ཡི་གི་རྟེན་འབྲེལ་ལས་མེན་ན་ཟེར། ད་ཨ་ནི་འདི་ཏེ་གྲམ་ཐང་གི་ལོ་རྒྱུས་ལས་འཕྲོས་པའི་གི་གཏམ་ཨིན་ཟེར་མས། བར་ན་ལས་བར་གྱི་གཏམ། དེ་ནས་ད་རང་ལོ་8ལ་སོན་པ་ཟེར། ད་དེ་འབདཝ་ལས་ཏེ་སྐྱབས་རྗེ་དགུང་ལོ་8བཞེས། སྤྱི་ལོ་འབད་བ་ཅིན་1962མས། དེ་ཁར་ང་བཅས་སྐྱེ་ར་མ་སྐྱེ་ལགས། ཏེ་ཆུ་ཕོ་སྟག་གི་ལོར་ཟེར་གནམ་ལོ་འབད་བ་ཅིན་ཆུ་ཕོ་སྟག་གི་ལོ་ལུ་དེ་ལས་རང་ཅག་མ་སྨད་རྣམས་ཕྱིར་འགྲོ་དུས། ཨ་མ་འབྲིང་བ་རིན་ཆེན་བཟང་མོ་བུ་ཆུང་ཕུན་ཚོགས་དབང་འདུས་སྐྱེས་ཟིན་མ་ཐག་ཡིན་པ་དང་ཟེར། ད་ཨ་ནི་སྐབས་ལུ་ཏེ་ད་སྐྱབས་རྗེ་གི་ཏེ་ཡུམ་གྱི་ནུམོ་ཏེ་བར་ན་སྐོམ་འདི་མས་ལགས། ཏེ་རིན་ཆེན་བཟང་མོ་ཟེར་མི་འདི་ཏེ་ད་རེས་སྐྱབས་རྗེ་གི་ནུ་གཅུང་ཏེ་དྲག་ཤོས་ཕུན་ཚོགས་དབང་འདུས་ཟེར་མ་ཏེ་ཧེ་མ་ཆེ་མཐོ་ཁྲིམས་ཀྱི་འདུན་ས་ཧེ་མ་ར་ཏེ་གྲྭ་ཚང་ལྷན་ཚོགས་ནང་ལུ་ཏེ་ད་དེ་ནང་ལུ་ཨིན་ལགས། ཕྱག་ལཱ་དེ་ནང་འབད། ཏེ་དེ་ལས་འབད་རིམ་པ་བཞིན་དུ་མར་ཏེ་ཆེ་མཐོ་ཁྲིམས་ཀྱི་མར་བྱོན་ནི་མར་ལས་འབད་དྲང་རབ་ཀྱི་གོ་གནས་བཞེས། ཏེ་ད་ཁོ་ཡང་གནམ་མེད་ས་མེད་ཀྱི་ཏེ་ག་ཅི་གི་ཐད་ལས་འབད་ས་ཅི་རུང་ཏེ་ད་ང་བཅས་ར་སྟག་བསད་པ་རི་ཟེར་སླབ་དོ་བཟུམ་སྦེ་ཏེ་ཐུགས་ཀྱི་རིག་པ་ཡང་གཞན་དང་མ་འདྲཝ་གནམ་མེད་ས་མེད་ཀྱི་ཏེ་རྩོམ་འབད་ས་ཅི་རུང་རྩོམ་ཁ་ཡང་དྲག། ད་ཨ་ནི་སྦེ་ཡོད་ལགས། ཏེ་ད་ཧེ་མ་ང་བཅས་མར་ཏེ་ནཱ་བཞུགས་སྤྱི་ལོ་2015ཨིན་ན་16ལས་ནཱ་འབད་ཏེ་སེམས་རྟོགས་ཁ་ལུ་སྐྱབས་རྗེ་རིན་པོ་ཆེ་གི་དགོངས་བཞེད་ལྟར་དུ་སྦེ་ཏེ་སེམས་དོན་རིག་པའི་དཔེ་ཁང་ཟེར་མི་ཅིག་བཙུགས་ཅི་ལགས། ད་ལྟོ་ཡོད། ཏེ་དེ་ནང་ལུ་གཙོ་འཛིན་ཏེ་མཁན་པོ་སངས་རྒྱས་མཁའ་འགྲོ་ཟེར་མགར་ས་ལུ་ལས་ཏེ་ད་ཁོང་ཧེ་མ་ཏེ་ད་ང་བཅས་ར་རྟ་མགོ་མཐོ་རིམ་སློབ་གྲྭ་གི་སློབ་དཔོན་དང་པ། མཐོ་རིམ་སློབ་གྲྭ་སློབ་དཔོན་དང་པ་བཙུགས་པའི་སྐོར་གྱི་སློབ་དཔོན་ཨིན་ལགས། ཏེ་དེ་ལས་འབད་རིམ་པ་བཞིན་དུ་ཏེ་ཁོ་ཐང་རིན་ཆེན་གླིང་གི་ཏེ་བཤད་གྲྭ་གི་མཁན་པོ་མཛད། དེ་ལས་འབད་ཡར་རྟ་མགོ་ཏེ་མཐོ་རིམ་སློབ་གྲྭ་ཡར་རྟ་མགོ་སྦེ་སྡོད་པའི་སྐབས་ཀྱི་ཡར་གྱི་མཁན་པོ་མཛད། ཏེ་ཡར་ལས་འབད་དགོངསམ་ཞུ་སྟེ་གིས་སྦེ་ཨ་ནི་སྦེ་ཏེ་བཞུགས་ཅི། བར་ན་ཀོ་ལུ་ཏེ་མར་ཏེ་སེམས་རྟོགས་ཁ་སེམས་དོན་རིག་པའི་དཔེ་ཁང་ཟེར་མི་འདི་ཏེ་གསརཔ་བཙུགསཔ་ད་ལུ་ཏེ་དེ་ནང་ལུ་དེ་ཁར་ལུ་གཙུག་ལག་དྲུང་ཆེན་ཏེ་བསོད་ནམས་འབུམ་ལྡན་ཟེར་ད་རེས་སྐྱབས་རྗེ་རིན་པོ་ཆེ་གི་གསུང་སྒྱུར་འབད་མི་ལོ་ཙཱ་བ་འདི་ཨིན་ལགས། ད་ཨ་ནི་ཁོང་གིས་ཏེ་སྐྱབས་རྗེ་ལུ་སྙན་སེང་ཕབ། ཏེ་དེ་མ་པ་དེ་གི་ལས་རིམ་འདི་ཧེ་མ་ལས་ཁོང་ར་ཏེ་གཞུང་གི་ཕྱག་ལཱ་གནང་མི་གི་ཆེ་མཐོ་གི་འགོ་དཔོན་མང་རབས་ཅིག་གིས་ཏེ་ང་བཅས་ར་ཏེ་ད་ཕྱི་པའི་གི་ཡོན་ཏན་འདི་ཁོང་གིས་ཏེ་སློབ་གྲྭ་ནང་ལས་ག་དེམ་ཅིག་བལྟ་སྟེ་གིས་ཏེ་བཏུབ་པས། གང་ལ་གང་འཚམ་ཅིག། ད་ང་བཅས་ར་ནང་པའི་གི་ཤེས་ཡོན་འདི་གུ་ལྷོད་པའི་སྒང་ལས་ཏེ་ལཱ་ཁག་འདུག་ཟེར། ཏེ་འབྲུག་ཆོས་ལྡན་གྱི་རྒྱལ་ཁབ་ཨིན་ཟེར་སླབ་ས་ཅིག་རུང་ཏེ་ང་བཅས་ར་ཡིག་ཚང་ནང་མར་སྡོད་མི་ཆེ་མཐོ་གི་འགོ་དཔོན་མང་ཆེ་བ་ཅིག་རུང་སློབ་སྦྱོང་འདི་ཕྱི་པའི་གི་ཡོན་ཏན་ལུ་འབད་འབདཝ་སྦེ། ཏེ་ཐ་ན་གཞན་འདི་ལུ་མི་སེར་ཅིག་འབྲི་དགོ་རུང་ཏེ་ཕྱི་གླིང་པའི་ཨིན་ཇི་གི་ཡི་གུ་ནང་སྦེ་འབྲི་ནི་མ་གཏོགས་པ་ཅིག་པོ་ང་བཅས་རྫོང་ཁ་ནང་བྲིས་སྤྲོད་པ་ཅིན་དེ་ཚུ་ལྷག་མི་ཚུགས་ལགས། ད་ཞུ་ཡིག་དང་དེ་ཚུ་འདི་ཕར་བཞག་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ད་ཨ་ཙི་ཙི་མི་བཏུབ་པས་ཟེར་ཏེ་ཁོང་གིས་ཏེ་གཙུག་ལག་སློབ་དཔོན་སྒྲུབ་ཏེ་ང་བཅས་ར་སློབ་དཔོན་བསམ་གཏན་རྡོ་རྗེ་ལུ་ཏེ་ཞུ་ཞུཝ་ཨིན་པས་ལགས། ད་ཨ་ནི་སྦེ་འབད་ཞིནམ་ལས་སྦེ་ཏེ་གྲྭ་ཚང་གི་འགོ་འདྲེན་འཐབ་སྟེ་གིས་སྦེ་ད་ཨ་ནི་མི་གི་སློབ་སྦྱོང་གི་རིམ་པ་ཅིག་འགོ་བཙུགས་ཚུགས་པ་ཅིན་ཏེ་ད་གནམ་མེད་ས་མེད་ཀྱི་ཕན་ཐོགས་འོང་ནི་མས། ཏེ་ཁོང་ཆེ་མཐོ་གི་དྲག་ཤོས་འགོ་དཔོན་ལེ་ཤ་ཡོད། ད་ཨ་ནི་འདི་ཚུ་གིས་བསྡོམས་ཏེ་གིས་སྦེ་ཏེ་འབདཝ་ད་ལུ་ད་ཨ་ནི་སྐབས་ལུ་ཏེ་གཙུག་ལག་སློབ་དཔོན་གྱི་འོག་ལུ་ཕྱག་ལཱ་གནང་མི་ཏེ་གཙུག་ལག་དྲུང་ཆེན་དང་པ་ཡང་ཁོ་ཨིན། ཏེ་བསོད་ནམས་འབུམ་ལྡན་གྱིས་ཏེ་ད་དེ་གནམ་མེད་ས་མེད་ལེགས་ཤོམ་ཅིག་ཨིན་མས། ཏེ་ང་བཅས་གྲྭ་ཚང་གི་ཁ་ཐུག་ལས་འབད་དགོཔ་ཅིག་མ་དགོཔ་ཅིག་མེན་མས་ཟེར། ཏེ་འབད་ཞིནམ་ལས་སྦེ་དེ་ལས་ཏེ་སྐྱབས་རྗེ་རིན་པོ་ཆེ་ལུ་སྙན་སེང་ཕབ། སྐྱབས་རྗེ་རིན་པོ་ཆེ་གིས་ད་ཨ་ནི་སྦེ་ར་བཙུགས་ཚུགས་པ་ཅིན་འདི་ཏེ་ལེགས་ཤོམ་མས་ཟེར། ཏེ་ཧེ་མ་ས་གནས་དེ་ཅིག་ཁར་ཟེརཝ་མེད་ལགས། ད་ཨ་ནི་སྦེ་འབད་ཨ་ནེམ་ཅིག་བར་ན་ཁོ་ལུ་ཏེ་2014ར་ཨིན་མི་ཚུ་ཅིག་ཡོད། ད་ཨ་ནེམ་ཅིག་བར་ན་ཁོ་ལུ་དེ་ལས་ཏེ་སློབ་གྲྭ་སེམས་དོན་རིག་པའི་དཔེ་ཁང་ཟེར་མི་འདི་མཚན་སྐྱབས་རྗེ་ཁོ་ར་གིས་གནང་གནངམ་ཨིན། ཏེ་འགོ་བཙུགས་ནི་སྦེ་ཏེ་ཧེ་མ་ང་བཅས་ཏེ་ད་རྟེན་འབྲེལ་འདི་ཏེ་དེའི་སྐབས་ལུ་ང་བཅས་ཀྱི་གཙོ་འཛིན་འདི་ཏེ་མཁན་རིན་པོ་ཆེ་སངས་རྒྱས་མཁའ་འགྲོ་ཨིན་ལགས། ཏེ་ད་ལྟོ་ཡང་ཁོང་བཞུགས་ཏེ་ཡོད། ད་གནམ་མེད་ས་མེད་ཀྱི་ཡར་རྒྱས་བཏང་སྟེ་གི་ཡོད་ལགས། ཏེ་ད་ཁོང་གི་ཆ་རོགས་སྦེ་ཏེ་ཞབས་ཕྱི་བཟུམ་ཅིག་སྦེ་འོག་ལས་ཏེ་ད་སློབ་དཔོན་ཆ་རོགས་ཅིག་མིན་ནུག་ཟེར། ད་གཞུང་གི་རིགས་འདི་ཚུ་འདི་ཏེ་རུང་མཁན་པོ་ཁོ་ར་གིས་གནང་ད་སྦེ་ཏེ་ད་ཅིག་ཁར་ལུ་ཏེ་རིག་གནས་ཀྱི་སྐོར་ཅིག་འགྱོ་དགོཔ་ད་ལུ་ཏེ་རིག་གནས་ཀྱི་སྐོར་ཅིག་སྟོན་མི་ཅིག་ཏེ་མིན་འདུག་ཟེར། ཏེ་ད་གཙུག་ལག་དྲུང་ཆེན་གྱིས་ཏེ་ང་ལུ་ཏེ་དེ་སྦེ་ཏེ་སླབ་འོངམ་ལས་བརྟེན་ཏེ་གིས་སྦེ་ཏེ་ང་ཡང་ཏེ་ད་དཔལ་ལྡན་འབྲུག་པའི་གི་བསྟན་པའི་གི་ཞབས་ཏོག་ཅིག་མས་མནོ་སྟེ་གིས་སྦེ་ཏེ་ང་གིས་གནམ་མེད་ས་མེད་ཤེསཔ་ཅིག་སྦོམ་ཅིག་ནི་མེད། ཏེ་ཨིན་རུང་ཏེ་ད་དེ་ནང་བྱོན་མི་ག་ཡང་ར་ཏེ་ད་ཧེ་མ་ལས་ཆོས་ཡོན་ཏན་སྦོམ་གཟིགས་གཟིགསཔ་ཏེ་ཙང་ཙ་ར་ཨིན་མས། ཏེ་ང་གིས་ག་དེ་སྦེ་འབད་ཚུགས་ག་ཡང་མི་ཤེས། ཏེ་ཨིན་རུང་ཏེ་ག་ཤེས་གོ་ཤེས་ཅིག་ཏེ་ང་གིས་རྩ་འགེངས་ནི་ར་མས་ཟེར། དེ་ལས་ཧེ་མ་ང་བཅས་ཏེ་རྟེན་འབྲེལ་འདི་ཡར་བདེ་ཆེན་ཕོ་བྲང་སྦེ་བརྩིས་ལགས། ཏེ་ཡར་ལས་སྦེ་འབད་ཞིནམ་ལས་ཏེ་ལོག་མར་སེམས་རྟོགས་ཁ་ཏེ་ད་མར་ལུ་གཏངམ་འདུག་ཟེར། དེ་ཁ་ལས་མར་གྱི་ཏེ་སེམས་རྟོགས་ཁ་གི་རིག་གཞུང་སློབ་གྲྭ་འདི་ཕར་ཀྲོང་གསར་སྟག་རྩེ་ལུ་སྤོ་ཡར་སོ་ཡི་ལགས། ཏེ་བཤད་གྲྭ་འདི་རུང་མར་སེམས་རྟོགས་ཁ་རྫོང་ནང་ཨིན། ཏེ་ཡར་ལྟག་ལས་ཧེ་མ་རིག་གཞུང་སློབ་གྲྭ་གི་ཏེ་ཨ་ནི་འཇམ་དཔལ་གླིང་ཟེར་མི་འདི་ཚུ་སྟོངམ་སྦེ་འདུག་པ་ལགས། མ་པ་གྲྭ་ཚང་གི་ཕྱག་ལུ་ར་འདུག། ཏེ་དེ་ནང་ལུ་སློབ་གྲྭ་དང་དེ་ཚུ་ག་ནི་ཡང་མིན་ནུག། ད་ཨ་ནཱ་དྲང་ནི་མས་ཟེར། ཏེ་ང་བཅས་ཨ་ནཱ་ལུ་ཏེ་འགོ་ཨ་ནི་སྦེ་བཙུགས་སྦེ་སྦེ་ཏེ་ཧེ་མ་ར་ཏེ་ད་ཉི་མ་མེད། ཏེ་ཕྱི་རུ་རྐྱངམ་ཅིག་སྦེ་ཕྱི་རུ་ཆུ་ཚོད་རུང་ཨོ་ཕིས་ཀྱི་ཡིག་ཚང་གི་ཊེམ་ཚང་སྦེ་ཏེ་ཆུ་ཚོད་6ལས་8ཚུན་ཚོད་སྦེ་དེ་ལས་ཏེ་རིག་གནས་ཀྱི་སྐོར་འདི་ཚུ་ཏེ་ང་གིས་སྦེ་ཏེ་ཁོང་ལུ་ཕུལ། དེ་ལས་རུང་གཞུང་གི་སྐོར་ཏེ་དབུ་མ་མངོན་པ་ཏེ་ཨ་ནི་འདི་ཚུ་ཚད་མ་འདི་ཚུ་དེ་ལས་ཏེ་རུང་མཁན་རིན་པོ་ཆེ་མཁའ་འགྲོ་གིས་གནང་སྦེ་སྦེ་དེ་ལས་ཏེ་ལོ་ངོ་ དང་པ་གི་ལོ་ངོ་གསུམ་འདི་ད་ཨ་ནི་སྦེ་མཇུག་བསྡུ། དེ་ལས་ལོ་ངོ་གཉིས་པ་ལས་འགོ་བཙུགས། འདི་གི་སྡེ་ཚན་ལོག་ཤུལ་ཤུལ་འགོ་བཙུགས་པའི་སྒང་ལས་དེ་ལས་ཉི་མ་གི་ཨ་ལུ་འདི་ཚུ་ཡང་བཙུགས་ཚུགས་པ་ཅིན་ད་ལེགས་ཤོམ་འདུག་ཟེར་མར་ལུ། ད་ཨ་ནི་སྦེ་འབད་ཞིནམ་ལས་ཏེ་སློབ་རིམ་12པ་ཚང་མི་འདི་ཚུ་ཏེ་ང་བཅས་ཀྱི་ནང་ལུ་ལེན་ནི་སྦེ། ཏེ་འདི་ཚུ་ཡང་ཏེ་རུང་མངའ་བདག་རིན་པོ་ཆེ་གི་ཞབས་སར་སྙན་སེང་ཕབ། གྲྭ་ཚང་ལྷན་ཚོགས་ཀྱི་རྒྱབ་སྐྱོར་གྱི་ཐོག་ལས་སྦེ་ད་གཞུང་འབྲེལ་གྱི་ཐོག་ལས་སྦེ་ཏེ་མ་བཏུབ་བཏུབ་སྦེ་ད་རེས་ནངས་པ་ཏེ་ད་ཧེ་མ་གི་རིམ་པ་འདི་ཚུ་ཚར། ཏེ་ཤུལ་མ་གི་འདི་ཚུ་ཡང་ཏེ་ཚང་ནི་འབད་དོ་ལགས། ད་ཨ་ནི་སྦེ་འབདཝ་ད་ལུ་ད་འདི་ཚུ་ཏེ་ད་མ་ར་ཏེ་སྐྱབས་རྗེ་རིན་པོ་ཆེ་གི་ཐུགས་བསྐྱེད་ཏེ་མངའ་བདག་རིན་པོ་ཆེ་གི་ཏེ་ད་ང་བཅས་ར་གྲོགས་རམ་རྒྱབ་སྐྱོར་ལགས། ཏེ་དེ་དང་ཅོག་ར་འཐདཔ་སྦེ་ང་བཅས་ར་གྲྭ་ཚང་གི་རྒྱབ་སྐྱོར་ཏེ་དེ་ལས་བརྟེན་ཏེ་གིས་སྦེ་ཏེ་དེ་ནང་ལུ་ཏེ་ད་ང་བཅས་ར་ཕྱག་ལཱ་གནང་མི་ཏེ་རུང་མཁན་པོ་སངས་རྒྱས་མཁའ་འགྲོ་ཁོ་ར་བཟུམ་ཅིག་འབད་བ་ཅིན་གནམ་མེད་ས་མེད་བསྟན་པ་ལུ་ཤ་ཞེན་ལྷག་བསམ་ཏེ་ཡོདཔ་ལས་བརྟེན་ཏེ་གིས་སྦེ་ཏེ་མི་ནང་ལུ་ཏེ་ད་རྩ་འགེངས་ཏེ་ཏེ་ད་གནམ་མེད་ས་མེད་ད་རེས་ནངས་པ་གྲུབ་འབྲས་ལེགས་ཤོམ་སྦེ་ཐོན་ཏེ་འདུག་ཟེར་ཞུ་ནི། ད་དེ་བར་ན་ཁོ་ལས་ཀྱི་སྦེ་གཏམ་སྦེ་འགྱོ་དོ་སྨ་རེ། ད་དྲག་ཤོས་ཕུན་ཚོགས་དབང་འདུས་ཁོ་ལས་སྦེ་འཕྲོས་ཡོད་འགྱོཝ་མས་སྨ་རེ། ད་འབདན་ཏེ་ད་ཨ་ནི་ཏེ་ད་སྐྱབས་རྗེ་གི་ཏེ་ནུ་གཅུང་ལགས། ཏེ་ད་སྐྱབས་རྗེ་ཡུམ་ལས་འདི་ཁོ་ར་གཅིག་གིས་མེད་པ་སྨོ། ད་ཨ་ནི་ཕུན་ཚོགས་དབང་འདུས་སྐྱེས་ཟིན་པ་ཏེ་སྐྱེས་ཚརཝ་ཅིག་ཨིན་ཟེར་མས། 62ལུ། མེས་པོ་སྒོམ་ཆེན་སློབ་དཔོན་ཞིག་ཡོད་པ་དེའི་ཞབས་ཏོག་བྱེད་ཅིང་ཡུལ་དུ་བྱིས་པའི་ཚུལ་བྱས་ནས་སྡོད་དགོས་བྱུང་ཟེར། ད་ཨ་ནི་ཏེ་ཁོང་རའི་གི་ཨ་རྒས་ཏེ་སྒོམ་ཆེན་ཅིག་ཡོདཔ་ཨིན་ཟེར་མས། ད་མཚན་འདི་ནང་མ་ཚུད་པས་ལགས། ད་ཨ་ནི་ཡོད་མི་འདི་གི་དོན་དག་ལུ་ད་ཨ་ནི་ཕུན་ཚོགས་དབང་འདུས་ཀྱི་ཏེ་ཨའི་རིན་ཆེན་བཟངམོ་འདི་ཏེ་གཡུས་ཁ་ལུ་སྡོད་དགོ་པའི་ཡར་སོ་ཡི་ཟེར་མས་པ། ཏེ་གཡུས་ཁར་སྡོད་མི་བཟུམ་ཅིག་སྦེ། དེ་ལས་དེ་དུས་མེས་པོ་ཡུལ་གཞན་ཞིག་ཏུ་སོང་ནས་མེད་པ་མ་ཟད། གཞིས་བྱེས་འགྲོ་དོན་གྱི་གླེང་མོ་གང་ཡང་བྱེད་ལོང་མེད་པར་ཤ་བ་ཁྱི་འདེད་པ་ལྟར་ཐོན་ནས་ལམ་དུ་ཞུགས་ཏེ་ཟེར། ད་ཨ་ནི་སྐབས་ལུ་ཁོ་རའི་གི་མེས་པོ་ཏེ་སྒོམ་ཆེན་འདི་དང་གཅིག་ཁར་ཡང་ཏེ་ཕྱད་མ་ཚུགས་ཟེར་མས། མེས་པོ་འདི་ཏེ་ཨ་རྒས་འདི་གཞན་ཁར་གཅིག་ཁར་ལུ་ཕར་ཡར་སོང་། ཏེ་ཁོང་འཕྲལ་ཕུགས་འཕྲལ་ཏེ་ཡར་ལས་ཐོན་འགྱོ་དགོཔ་འབདཝ་ད་ལུ་ཏེ་ང་བཅས་ར་ཏེ་རི་ཁ་ཚལ་མ་ནང་གི་ཤཝ་རོ་ཁྱི་གིས་བདའ་འོང་དོ་བཟུམ་མའི་གི་སྣང་བ་བཟུམ་ཅིག་ཡར་ད་འབདན་ད་ལྟོ་ད་ལྟོ་ད་འབདན་འགྱོ་ནི་ཨིན་ཟེར། ད་ཨ་ནི་སྦེ་ཏེ་ཡར་ལས་ཏེ་གྲམ་ཐང་ལས་ཐོན་ཏེ་གིས་སྦེ་ལམ་དུ་ཞུགས་ཏེ་འབདཝ་ད་ལུ་ཏེ་རི་རྐང་ཐང་རི་རྟ་ར་ཆུན་རོང་ཆུ་ཏེ་ད་ཕར་བརྒལ་ཚུར་བརྒལ་ཏེ་ལམ་གྲོགས་ཕོ་སྐྱེས་གཞོན་པ་དག་གིས་རྒྱབ་ཏུ་ཁུར་ཕྱིན་ཟེར། ད་ཨ་ནི་འབདཝ་ད་ལུ་ཏེ་ད་ཀུ་རེ་ཆུ་གི་མཐའམ་བདའ་སྟེ་གིས་སྦེ་ཏེ་ཁྲིག་ཁྲི་ཀུ་རེ་ཆུ་འདི་ཕར་བརྒལ་ཁྲིག་ཁྲི་ཚུར་བརྒལ་ཏེ་ཁྲིག་ཁྲི་རྟ་གུ་ཞོན་ཁྲིག་ཁྲི་རྐང་ཐང་སྦེ་ཏེ་དེ་ནང་གཅིག་ཁར་འགྱོ་མི་ཏེ་ཕོ་སྐྱེས་གཞོནམ་འདི་ཚུ་གིས་ཏེ་སྐྱབས་རྗེ་སྒལ་ཏོ་གུ་འབག་སྦེ་སྦེ་ད་ཨ་ནི་སྦེ་ཏེ་འགྱོ་ཡི་ཟེར་མས་ལགས། ཏེ་ཡར་ལས་ད་རུང་གྲམ་ཐང་ལས་ད་ཨ་ནི་སྦེ་བྱོན་འབདཝ་ད་ལུ་ཏེ་ཀུ་ཆུའི་གཙང་པོའི་འགྲམ་དུ་ཟེར་ཞག་ཉལ་ཟས་ཟ་འགྲོ་འགྲུལ་མང་དུ་བྱས་པའི་དབང་གིས་ཀུ་ཆུ་དེ་ང་ཡི་ཆུང་འདྲིས་ཀྱི་གྲོགས་པོ་ལྟ་བུའི་སྣང་བ་ཞིག་ཤར་གྱི་ཡོད་ཟེར་མས། ད་ཨ་ནི་ཀུ་ཆུ་གི་མཐའ་མ་ལས་ཕར་ཏེ་ཧེ་མ་ཨ་ནི་སྦེ་ཕར་བྱོན་ཚུར་བྱོན། ད་ཨ་ནི་སྦེ་འབདཝ་འབད་ནི་འདི་གིས་ཏེ་འཕྲལ་འཕྲལ་སྐབས་སུ་ཞག་ཡང་ཏེ་ཀུ་ཆུ་གི་མཐའ་མ་ལུ་གཟིམ། ད་ཨ་ནི་སྦེ་འབདཝ་ད་ལུ་ཏེ་ད་རེས་ནངས་པ་ཀུ་ཆུ་འདི་ཏེ་གཟིགསཔ་ད་ལུ་ཡང་ཏེ་ཝ་ད་ཨ་ནི་ཀུ་ཆུ་འདི་ཧེ་མ་ང་ཆུང་ཀུ་ཅིག་ཁ་ལས་ཏེ་ཨ་ནི་གི་མཐའམ་བདའ་སྟེ་གིས་ཕོཝ་རྒྱག་རྒྱགཔ་ཨིན་ཟེར། ཏེ་ད་ཨ་ནི་ཀུ་ཆུ་འདི་ཏེ་ད་གཟིགས་པའི་གི་སྐབས་ལུ་ཡང་ཏེ་ཧེ་མ་ཆུང་ཀུ་ཅིག་ཁ་ལས་ཏེ་འབྲེལ་བ་འཐབ་སྟེ་སྡོད་པའི་གི་ཏེ་ཆ་རོགས་ཅིག་ཨིན་མི་གི་སྣང་བ་དེ་སྦེ་ཤརཝ་ཨིན་པས་གསུངས་མས། ཤར་གྱི་ཡོད་ཟེར། ངས་གཞན་ལ་ཆུ་བོ་དེའི་རྒྱ་ར་འདོམ་ཇི་ཙམ་ཡོང་། གཏིང་རིང་ཐུང་ཇི་ཙམ་ཡོད་ཅེས་པའི་དྲི་བ་ཁོ་ན་བྱས་པ་ཞིག་བྱུང་ཟེར། དེ་ཁོ་དགུང་ལོ་ཆུང་ཀུ་ཅིག་སྦེ་བཞུགསཔ་ད་ལུ་ཏེ་ཀུ་རེ་ཆུ་གི་རྩ་བར་ལྷོདཔ་ད་ར་ཏེ་ཆ་རོགས་འདི་ཚུ་ལུ་ཝའི་ཨ་ནི་ཆུ་འདི་ཕར་དང་ཚུར་ཏེ་ག་དེམ་ཅིག་འོང་ག་སྨོ། རིང་ཐུང་རྒྱ་ཚད་མར་གཏིང་ག་དེམ་ཅིག་འོང་ག་སྨོ་ཟེར་དྲི་བ་འདི་ཨ་ནི་ར་ཨིན་ཟེར་མས། སྐྱབས་རྗེ་གིས། དེ་ལས་ཕྱིས་སུ་ཕྱི་རྒྱལ་གྱི་མི་ཁ་ཤས་འདིར་འོངས་པ་ལ་དེའི་གནས་ཚུལ་བཤད་པས། ཁོང་ཚོས་ཆུ་བོ་དེ་ང་ཡི་གྲོགས་པོར་འཛིན་ཏེ་ཆུ་འགྲམ་དུ་ཕྱིན་ལྟ་བ་དང་པར་འདེབས་པ་སོགས་བྱས་ཟེར། ཏེ་ལོག་ཤུལ་ཤུལ་ཏེ་ཕྱི་རྒྱལ་ལས་ཚུར་གྱི་མི་སྐྱབས་རྗེ་གི་སློབ་མ་འདི་ཚུ་ཡང་ནཱ་འོངམ་ད་ལུ་ཏེ་སྐྱབས་རྗེ་གིས་ཧེ་མ་གི་ལོ་རྒྱུས་གསུངས། ཏེ་ཀུ་ཆུ་འདི་ཨ་ནི་སྦེ་ཧེ་མ་ང་ཆུང་ཀུ་ཅིག་ཁ་ལས་ཏེ་ད་ཨ་ནི་སྦེ་དེའི་རྩ་བ་ལུ་ཕོཝ་རྒྱག་རྒྱགཔ་ད་ཨ་ནེམ་ཅིག་ཨིན། ཏེ་ཁོ་ཨིན་གྱི་ཆུང་ཀུ་གི་ཏེ་ང་བཅས་ར་ཆུང་འདྲིས་ཀྱི་གྲོགས་པོ་ཆུང་ཐལ་རྩེ་རྩེ་རྩེ་རོགས་མ་ཟེར་ཏེ་ཞབས་ཁྲ་ཅིག་འདུག་མེན་ན། ཨ་ནི་བཟུམ་སྦེ་ད་ཨ་ནི་བཟུམ་ཅིག་ཨིན་ཟེར་གསུངམ་ད་ལུ་ཏེ་སློབ་མ་འདི་ཚུ་གིས་ཏེ་དང་བ་སྐྱེས་ཏེ་ཝའི་ཏེ་ང་བཅས་སྐྱབས་རྗེ་ཧེ་མ་ཏེ་དགུང་ལོ་ཆུང་ཀུ་ཅིག་སྦེ་བཞུགསཔ་ད་ལུ་ཏེ་ཨ་ནཱ་མར་བྱོན་ཨ་ནཱ་བཞུགས། ཏེ་ཨ་ནི་སྦེ་འབདཝ་ཨིན་མས་ཟེར་ཏེ་ཁོང་ཡང་ཏེ་ལཱ་ཁག་སྦེ་ཕར་ཀུ་རེ་ཆུ་ལྟ་བར་འགྱོ། ཀུ་རེ་ཆུ་གི་རྩ་བར་སྡོད། པར་བཏབ་འབད་ཡི་ཟེར་ལོ་རྒྱུས་ཏེ་དེ་སྦེ་གསན་ཡི་ཟེར་མས་ལགས། སྔར་བཞིན་ཁེངས་ཀྱི་ཡུལ་ལམ་ནས་མིན་པར་སྐྱེས་མཁར་གྱི་ཡུལ་གྲུའི་ལམ་ནས་ཕྱིན་ཟེར། སྐྱེས་མཁར་སྟོང་ལ་དགོན་པ་ཟེར་བ་དེར་ཞག་འགའ་བསྡད་དེ། དེ་ནི་ཆུ་ཤིན་ཏུ་དཀོན་པའི་ས། ད་ཧེ་མ་འབད་བ་ཅིན་ཚར་གཅིག་མར་ཏེ་བཀའ་བློན་སྤུངས་ལུ་ཏེ་ང་བཅས་ར་སྐྱབས་རྗེ་བདུད་འཇོམས་ལས་དེ་ལས་རིན་ཆེན་གཏེར་མཛོད་ཀྱི་བཀའ་དབང་གསན་པར་བྱོན་མི་སྐབས་ལུ་ཁེངས་ལས་མར་སྦེ་བྱོན་ནུག་པ་ད་སྨོ། ཁེངས་རི་རྣམ་གསུམ། ཏེ་ད་རེས་འདི་ཁེངས་ལས་མར་སྦེ་མེན་གསུངས་མས། ད་རེས་མར་པ་བྱོན་ནི་འདི་རྒྱ་ལུ་བྱོན་ནི་མས། ད་ཨ་ནི་འབདཝ་ད་ལུ་སྔར་བཞིན་ཁེངས་ཀྱི་ཡུལ་ལམ་ནས་མིན་པ་བཞིན་ད་སྐྱེས་མཁར་ལས་མར་སྦེ། ཏེ་སྐྱེས་མཁར་ཟེར་མི་འདི་མོང་སྒར་མེན་ན་མནོ་ཅིག་འདུག་སྨོ་ལགས། མོང་སྒར་སྐྱེས་མཁར་ཟེར་ང་གིས་གོ་ནི་གོ་ཡི། ལྷོད་ནི་མ་ལྷོད་ལགས། ཨ་ནི་འབདཝ་ད་སྐྱེས་མཁར་གྱི་ཡུལ་ལས་མར་སྦེ་ཏེ་ཐོན་ཏེ་གིས་སྦེ་ཡུལ་ལམ་ནས་ཕྱིན། ད་ཨ་ནཱ་ལུ་སྐྱེས་མཁར་སྟོང་ལ་དགོན་པ་ཟེར་མི་ཅིག་ཡོད་གསུངས་མས། ད་ཨ་ནཱ་ལུ་ཏེ་ཉིནམ་གཅིག་གཉིས་གསུམ་ཅིག་བཞུགས་ཅི་ཟེར་མས། དེ་གནམ་མེད་ས་མེད་ཀྱི་ཆུ་དཀོན་དྲགས་ཀྱི་ས་ཆ་ཅིག་ཨིན་ཟེར་མས་པ། སྟོང་ལའི་རྡོ་ཟེར་བ་ རྡོ་དཀར་པོ་བྱང་ཤིང་ནག་པོ་ལ་ཡི་གེ་འབྲི་བཏུབ་པ་དེ་འདྲ་ཡོད། སྟོང་ལ་གི་རྡོ་ཟེར་རྡོ་དཀར་ལེ་ཤ་ཡོད་དོ་མས། རྡོ་ཀ་ར་འདི། ད་ཨ་ནི་འབདཝ་ད་ལུ་ཀ་ར་ནི་བྱེ་མ་ཀ་ར་དང་ཚེམ་ཀ་ར་ཟེར་ཐོན་ནི་ཡོད་པ་ང་བཅས་ང་རའི་ནང་། ད་ཨ་ནི་རྡོ་ཀ་ར་འདི་ཏེ་ང་བཅས་ཨ་ནི་བྱང་ཤིང་ཟེར་ཏེ་གནགཔོ་ཅིག་ཐོན་ནི་ཡོད་པ་སྨོ། སེ་ལེ་ཊིབ། ད་རེས་ནངས་པ་རྡོ་གིས་བཟོ་བཟོཝ་འབད་བ་ཅིན་སེ་ལེ་ཊིབ། ཤིང་གིས་བཟོཝ་འབད་བ་ཅིན་བྱང་ཤིང་ཟེར་སླབ་འོང་། ད་ཨ་ནི་གུ་ལུ་བྲི་རུང་བྲི་བཏུབ་པས། ཨ་ནི་ཅོག་ཅོག་ཟེར་སླབ་མས་པ། དཀརཔོ་ཨ་ནི་བཟུམ་སྦེ་ཡོད་པས་གསུངས་མས། སྟོང་ལ་གི་རྡོ་ཟེར་མི་རྡོ་དཀརཔོ་འདི་ལགས། ཨ་ནི་བཟུམ་ལེ་ཤ་ཡོད་ཟེར་མས་སྟོང་ལ་ལུ། སྐྱེས་མཁར་གྱི་གྲོང་ཁྱིམ་ཞིག་ཏུའང་ཞག་འགའ་བསྡད་དུས། མེ་མེ་བླ་མ་རྗེས་ནས་ཕེབས་ཏེ་སྣ་ཚང་དུ་བཞུགས་པ་སྐུ་མདུན་དུ་བཅར་བ་དྲན་ཟེར། ད་ཨ་ནི་ཁོང་ཧེ་མ་ལས་འོང་། ད་ཨ་ནི་སྐྱེས་མཁར་གྱི་ཏེ་གཡུས་ཚན་ཅིག་ནང་ལུ་ཡང་ཏེ་ཉིནམ་གཅིག་གཉིས་ཅིག་སྡོད་དེ་གི་སྦེ་ཏེ་ལོ་རྒྱུས་ཞུ་ཞུཝ་ད་ཏེ་མེ་མེ་གྲུབ་དབང་རིན་པོ་ཆེ་བྱོན་སྦེ་སྦེ་ཏེ་སྐྱེས་མཁར་སྣ་ཚང་ཟེར་མི་ཅིག་ཡོད་དོ་འོང་ནི་མས། ཏེ་ཨ་ནཱ་ལུ་ཏེ་ད་བཞུགསཔ་ད་ལུ་ཏེ་ཁོང་ཡང་དེ་ནང་ལུ་ཞབས་སར་བཅར་ཡི་ཟེར་མས་ལགས། སྐུ་མདུན་བཅར། སྐུ་མདུན་བཅར་ཡི་གི་ཏེ་ད་སྣང་བ་ཡང་དྲན་ཡི་ཟེར་མས། ད་རེས་ནངས་པ་ཧེ་མ་ཨ་ནི་སྦེ་བཅར་ཡི་སྨ་རེ་མནོ་སྟེ། དེ་ནས་རྩེ་པར་དང་གཡུང་དྲུང་གི་ཕྱོགས་སུ་ཕྱིན་ཏེ་ཟེར། ད་ཕར་ལས་མར་གཡུས་ཀྱི་མིང་ཨིན་མས་ལགས། རྩེ་པར་དང་གཡུང་དྲུང་གི་ཕྱོགས་སུ་ཏེ་ཕྱིན་ཏེ་གི་སྦེ། དེ་དུས་གཞུང་ནས་ཕོ་གཞོན་རྣམས་དམག་སར་འཐུ་ཡི་དུས་ལ་ཁེལ། མི་རྣམས་དངངས་སྐྲག་བྱེད་ཀྱི་འདུག་ཟེར། ད་ཨ་ནི་གི་སྐབས་ལུ་ཏེ་ཡང་རྒྱ་མི་གི་དམག་གི་བྱིའུ་གནམ་མེད་ས་མེད་ཐོན། སྤྱི་ལོ་1962ལས་ཕར་ཨིན་མས་སྨོ་ལགས། ཏེ་དམག་ཡར་ལས་མར་དམག་འོང་མི་གི་བྱིའུ་དེ་ཚུ་ཞུ་བ་སྨོ། རྫོང་ནང་གི་བྲག་གི་ཟུར་ལས་འགོ་བཙུགས་ཏེ་ཤིང་གི་གཉའ་བ་བཀལ་དམག་ལྷག་པའི་གི་ལོ་རྒྱུས། ད་ཨ་ནི་འདི་ཚུ་ད་ཨ་ནི་གི་ཡོད་པའི་སྐབས་ལུ་འབདཝ་ད་ལུ་ཏེ་གཞུང་ལས་ཏེ་ད་གཡུས་ཁ་གི་ཕོ་རྒས་གཞོནམ་ལོ་ཁལ་གཅིག་མར་ལྔ་འོག་འཇུག་ཏེ་ལོ་18ཡར་བཏབ་སྟེ་ཏེ་དམག་མི་ནང་ཨ་ནི་སྦེ་འཐུ་འོང་མས་ཏེ། ད་ཨ་ནི་ཏེ་དམག་འཐུ་བའི་ཁ་ཐུག་ཨིན་པས་གསུངས་མས། གནམ་མེད་ས་མེད་མི་འདི་ཚུ་འདྲོག་སྟེ་ཚར་ཡི། ད་སྦེ་དམག་མི་འཐུ་བར་འོང་དེ་ལུ་དམག་ཟེར་ཏེ་རང་གི་བུ་ཏེ་ཨ་ནི་སྦེ་ཡོད་པ་ཅིན་ད་ཝའི་ད་ལྟོ་ར་ཨིན་བུ་འདི་ཏེ་རོགས་ཀྱིས་དམག་མི་ནང་འཐུ་བར་ཡང་མི་འོང་གོ་མནོ། གནམ་མེད་ས་མེད་འདྲོག་ཅིག་འཐབ་སྟེ་གི་སྡོད་ནུག་ཟེར་མས། ཁང་པ་ཞིག་ཏུ་གནས་ཚང་གཡར་ནས་བསྡད་པས། བུ་དམག་ས་ལ་འགྲོ་ཡི་ཨ་མ་རྒན་མོ་ཞིག་གིས་ཐོ་རངས་སྔ་བ་མལ་ནས་ལངས་ཏེ་མེ་ཐབ་ཀྱི་རྩར་སྨྲེ་སྔགས་བཏོན་ནས་ངུ་ཞིང་འདུག་པ་མཐོང་ཟེར། ད་ཁོང་ཨ་ནི་ཁྱིམ་ཅིག་ནང་ལུ་ཏེ་གནས་བརྙ་སྟེ་གི་སྦེ་ཏེ་སྐྱབས་རྗེ་མར་མེ་འདི་ཚུ་ཏེ་སྐུ་འཁོར་འདི་ཚུ་ཨ་ནཱ་ལུ་བཞུགསཔ་ད་ལུ་དེ་ལས་ཏེ་བུ་དམག་ལུ་ཏེ་འཐུ་འབག་སོང་མི་གི་ཨའི་ཅིག་འདུག་ཟེར་མས། ཨ་ནི་དྲོ་པ་ཧ་ལས་ལོང་སྟེ་མར་ཐབ་ཀྱི་རྩ་བ་ལུ་ཏེ་མེ་ཕུ་ཡི་ཕུ་ཡི་སྨོ། ང་ནི་མི་གི་སོ་ཏི་སྐམ་མི་སྐམ། ང་ལུ་བུ་དུ་ཅིག་གིས་མེད་ས། ད་དེ་རོགས་ཀྱིས་ཏེ་དམག་མི་ནང་འཁྱིད་ཡར་སོ་ཡི་ཟེར་ཏེ་ངུ་དེས་ཟེར་མས། ཨ་ནི་སྦེ་ཏེ་གཟིགས་ཅི་ཟེར་མས་པ་ལགས། ད་ཨ་ནི་གི་སྐབས་ཀྱི་ལོ་རྒྱུས་ཀྱི་དབང་དུ་བཏང་བ་ཅིན་སྔར་སྔ་དུས་དམག་མི་དང་སློབ་གྲྭ་གང་དུ་འགྲོ་དགོས་ཀྱང་ད་ལྟའི་དུས་བཞིན་དགའ་ཚོར་མིན་པར་འཇིགས་སྣང་སྐྱེ་བ་ཀླད་པ་རྙིང་པའི་སྐྱོན་དུ་ཟད། ཧེ་མ་འབད་བ་ཅིན་ང་བཅས་ར་ནཱ་ཏེ་ད་ཧེ་མ་སློབ་གྲྭ་ཡིག་དྲུག་ཟེར་སླབ་མས་པ། ད་ཡིག་དྲུག་ནང་ཏེ་ཨ་ལུ་ལཱ་ཁག་སྦེ་བསྐུར་བར་འགྱོ་དགོ་ཟེར་མས་པ། དེ་ལགས་བསྐུར་བར་འགྱོཝ་ད་ཕམ་འདི་ཚུ་གིས་ཨ་ལུ་འབག་བཞག་ག་དེམ་ཅིག་སྦེ་ཏེ་དེ་ལས་ཏེ་ཨ་ལུ་འདི་སི་ཀུལ་སློབ་གྲྭ་ནང་ཚུད་སོང་པ་ཅིན་དེ་ལས་ཨ་ནི་སློབ་གྲྭ་བསྐུར་མི་འདི་གིས་ཏེ་འགོ་དཔོན་འདི་གི་གདོང་ཁ་ལུ་ཕྱག་རྗེས་བཀལ་གསོལཝ་བཏབ་ད་དེ་སྦེ་མཛད་མ་ད་ད་ང་ལུ་བུ་གཅིག་གིས་མེད། གཡུས་ཁར་ཕ་གཅིག་དང་གཅིག་འབད་མི་མེད་ཟེར་ཨ་ནི་སྦེ་ལོ་རྒྱུས་ལགས། ལ་ལུ་ཅིག་ཡིབ་བཞག་པའི་གི་ལོ་རྒྱུས་ཏེ་ཧེ་མ་སློབ་གྲྭ་ནང་ཏེ་དམག་མི་ནང་འབད་རུང་དེ་སྦེ་ཨིན་མས་ལགས། ད་ཨ་ནི་འདི་ཚུ་ཏེ་ང་བཅས་ར་ཀླད་པ་རྙིང་པའི་གི་ད་ལོ་རྒྱུས་མས་པ། ཨིན་ཅི་མིན་ཅི་ཏེ་བུ་གཞི་འདི་རང་གི་ཕ་མའི་གི་རྡོ་བའི་རྩ་བར་སྡོད་དགོ། རང་གི་ཕ་གཞིས་དང་གཅིག་འབད་དགོ་ཟེར་ད་ཨ་ནི་མི་གི་དང་ཕུ་གི་སྣང་བ་ཨིན་མས་ཟེར་མས། ཏེ་ད་རེས་ནངས་པ་བཟུམ་ཅིག་འབད་བ་ཅིན་དམག་མི་ནང་འཛུལ་དགོ་རུང་ཏེ་ད་འཛིན་གྲྭ་10པ་དང་12པ་གི་ལག་ཁྱེར་འབག་ནི་མེད་པར་རོགས་ཀྱིས་དམག་མི་ནང་བཙུགས་མི་བཏུབ་པས་ལགས། ཏེ་ད་རང་གི་གཟུགས་སྟོབས་ཀྱིས་ལྕོགས་ཏེ་འབད་ས་ཅིག་རུང་ལག་ཁྱེར་དགོ་པས། སློབ་གྲྭ་ནང་འབད་དེ་འབད་ས་ཅིག་རུང་ད་རེས་ནངས་པ་ད་ལོ་4ལས་དེ་ལས་ཏེ་ཕར་ཏེ་ཨེ་ད་རྐྱབ། ཏེ་ང་བཅས་ར་ཏེ་ད་ཀིན་ཌར་གཱར་ཌེན་ཟེར་མི་ནང་མར་ཏེ་ད་ཨ་ནཱ་མར་བཙུགས་ཨིན་མས། ཏེ་ད་ཨ་པ་འབད་རུང་ཨའི་འབད་རུང་ཅིག་ཕར་ཨ་ལུ་དང་གཅིག་ཁར་འདྲ་འདྲ་སྡོད་དེ་གིས་སྦེ་ཏེ་སློབ་གྲྭ་ཨ་ནི་སྦེ་ཨིན་མས། དང་ཕུ་ཏེ་གཞུང་གིས་ཏེ་ཨ་ནི་སྦེ་དམག་མི་དང་སློབ་གྲྭ་བསྐུར་བར་བཏང་སྟེ་འབད་དེ་འབད་ས་ཅིག་རུང་ཏེ་གནམ་མེད་ས་མེད་ཕམ་འདི་ཚུ་གིས་ཏེ་ཨུ་ཚུགས་རྐྱབ་བཏང་མ་ཐུབ་པར་འབད་བའི་ལོ་རྒྱུས་འདུག་ལགས། ད་དེ་ཚུ་ཏེ་ང་བཅས་ར་ཀླད་པ་རྙིང་པ་ཟེར་ད་ཨ་ནི་ང་བཅས་ཀྱི་ཀླདཔ་འདི་ཏེ་དང་ཕུ་གི་ཀླདཔ་མས་པ་ལགས། ད་ཨ་ནི་གི་དབང་དུ་ཏེ་སྐྱོན་ཨིན་མས་ཟེར་མས། དེ་ནས་མེ་མེ་བླ་མའི་ཞབས་ཀྱི་ཕྱི་བཞིན་འབྲངས་ནས་ཀུ་ལི་ཀ་ཏྲ་ཞེས་པ་དེར་སླེབས་ནས་ཟེར། ད་ཡར་ལས་མར་སྦེ་རིམ་པ་བཞིན་དུ་སྦེ་ཏེ་མར་མེ་མེ་རིན་པོ་ཆེ་གིས་ཏེ་ཕྱག་ཞུ་སྟེ་གིས་སྦེ་ཏེ་འགྱོཝ་ད་ལུ་ཀུ་ལི་ཀ་ཏྲ་ཟེར་མི་ནང་ཏེ་ལྷོད་ཅི་ཟེར་མས། ད་ཨ་ནཱ་ལུ་ཏེ་ཞག་བདུན་ཕྲག་ཙམ་བཞུགས་སྐབས་ཟེར། ཏེ་དེ་ནང་ལུ་ཀུ་ལི་ཀ་ཏྲ་ཟེར་མི་ནང་ལུ་ཏེ་ཧབ་ཏ་གཅིག་དེ་ཅིག་བཞུགས་པའི་སྐབས་ལུ་ཏེ་ལྷ་ཁང་རྙིངམ་ཅིག་འདུག་ཟེར་མས། ཏེ་དེ་ནང་ལུ་ཏེ་ད་སྐུ་འདྲ་གསར་བཞེངས་ཏེ་མེ་མེ་བླམ་ག་བྱོན་ས་ལུ་ཏེ་ད་མ་པ་ལས་དེའུ་མ་བཞུགས་མི་ཁ་ཙ་ཞུ་དོ་བཟུམ་སྦེ་སྨོ། ཏེ་ང་བཅས་ར་སྐུ་གསུང་ཐུགས་རྟེན་གྱི་ཕྱག་ལཱ་གནང་བཞུགས་མི་ཅིག་མས་པ། ད་ཨ་ནི་འབདཝ་ད་ལུ་ཏེ་ཐེངས་མ་དེ་ནང་ལྷ་ཁང་རྙིངམ་ཅིག་འདུག་ཟེར་མས། ཨ་ནཱ་ལུ་ཧབ་ཏ་གཅིག་དེ་ཅིག་བཞུགས་པའི་ནང་འཁོད་ལུ་ཡང་དེ་ལས་ཏེ་དེ་ནང་ལུ་སྐུ་འདྲ་གསརཔ་བཞེངས་ད་ཨ་ནི་སྦེ་མཛད་ཅི་ཟེར་མས། དེ་ནས་རྒྱ་འབྲུག་གི་ས་མཚམས་ཟེར། ད་དེ་ལས་ཏེ་རྒྱ་གར་ནང་བྱོན་ནི་འདི་གིས་ཏེ་རྒྱ་གར་དང་འབྲུག་པའི་གི་ས་མཚམས་ཨ་སམ་མེན་མས་ཟེར་མས། ཨ་སམ་མེན་པ་ཅིན་ད་ཧེ་མ་ཨ་སམ་ལས་སྦེ་བྱོན་ཡི་ཟེར་སྦེ་སྨོ། ད་རེས་ཀྱི་འདི་ཨ་སམ་ལས་མེན་པ་ཅིན་ད་ཏི་ཕུ་ཟེར་ཏེ་ཟེར་མི་གི་ས་ཆ་དེ་ནང་ལུ་ཏེ་ལྷོད་ཅི་ཟེར་མས། ད་ཨ་ནི་འབདཝ་ད་ལུ་དེ་ནི་ རོང་ཡ་དང་ཤི་ལི་གུ་རི་གཉིས་ཀྱི་བར་ན་ཨིན་མས་ཟེར་མས། ཏེ་ཧེ་མ་འབད་བ་ཅིན་ཨ་སམ་ལུ་ལྷོད། ཨ་སམ་ལས་རོང་ཡ་ཚུན་ཚོད་ག་རི་ནང་། ཏེ་རོང་ཡ་ལས་ཊེན་ནང་འཛུལ་ཏེ་ཤི་ལི་གུ་རི། ཤི་ལི་གུ་རི་ལས་ད་རུང་ག་རི་ནང་འཛུལ་ཏེ་ཀ་ལི་ཕུག་བྱོན་ཡི་ཟེར་བས། ད་རེས་ཀྱི་འདི་ཏེ་ཏི་ཕུག་ཟེར་མི་ནང་ལུ་ཨིན་མས་ཟེར་མས་པ། ད་ཨ་ནི་ཏི་ཕུག་ཟེར་མི་འདི་རོང་ཡ་དང་སི་ལི་གུ་རི་གཉིས་ཀྱི་བར་ན་ཀོ་ལུ་ཏེ་ཨིན་མས་ཟེར་མས། ད་ཨ་ནི་ཏེ་ལས་ཏི་ཕུག་ཟེར་མི་ནང་ལས་ཏེ་ད་རུང་དེ་ནང་ལས་ཏེ་ང་བཅས་ཊེན་ནང་རེ་ལི་ནང་འཛུལ་ཏེ་གི་སྦེ་ཏེ་ཏི་ཕུག་ཟེར་མི་ནང་ལས་ཏེ་རེ་ལི་ནང་འཛུལ་ཏེ་གི་སྦེ་ཏེ་མི་གནམ་མེད་ས་མེད་ཡུན་རིངམོ་མ་འགྱོ་བར་ཏེ་ཤི་ལི་གུ་རི་ལུ་ལྷོད་ཅི་ཟེར་མས་ལགས། སི་ལི་གུ་རི་ལུ། ད་ཨ་ནཱ་ལུ་མེ་མེ་བླ་མ་འདི་ཏེ་ང་བཅས་གྲོང་རིན་པོ་ཆེ་འདི་ཏེ་ཁང་མིག་ཅིག་ཏེ་ང་བཅས་འབད་བ་ཅིན་ཧོ་ཊེལ་ཏེ་ཨ་ནཱ་ལུ་བཞུགས། དེ་ལས་ང་ཚོ་གུར་ཆུང་ཐབས་ཆག་ཅིག་ཕུབ་པའི་ནང་དུ་བར་དོའི་འགྲོ་བ་བཞིན་མཁའ་འགྲོ་རང་དབང་མེད་པར་ཞག་འགའ་སྡོད་ཅི་ཟེར། ད་ཨ་ནཱ་ལུ་སི་ལི་གུ་རི་ལྷོདཔ་ད་ལུ་ཏེ་མེ་མེ་གྲོང་རིན་པོ་ཆེ་ཏེ་ཁྱིམ་ཁང་ག་ཅི་ལོ་ཀམ་ར་རུམ་གཅིག་འབད་མི་ཅིག་ཏེ་ཁང་མིག་གཅིག་འབད་མི་ཅིག་ཏེ་གླ་ཁར་ལེན་ཏེ་བཞུགས། ཏེ་ཁོང་ཕྱག་ཞུ་མི་ཅིག་ཚུ་ཏེ་ང་བཅས་སྐྱབས་རྗེ་དང་བཅས་པ་སྦེ་ཏེ་དེ་ནང་ལུ་ཏེ་ཁང་གླ་སྤྲོད་པ་ཏེ་ད་གནམ་མེད་ས་མེད་ཏི་རུ་དཀོན་དྲགས་མས་སྨོ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འོང་ས་འདི་ས་ཆ་འདི་དགོན་པ་ལས་ཨིན་མས། ད་ཨ་ནི་འབདཝ་ད་གནམ་མེད་ས་མེད་ཏི་རུ་དཀོན་དྲགས་འོང་ཟེར་མནོཝ་མས། ད་ཨ་ནཱ་ལུ་ཏེ་གུར་ཕུབ་སྦེ་སྦེ་ཏེ་བར་དོ་གི་ཏེ་སེམས་ཅན་བཟུམ་སྦེ་སྨོ། ཏེ་བར་དོ་གི་སེམས་ཅན་འདི་ཚུ་ང་བཅས་ར་ཏེ་ད་མཁའ་འགྲོ་རང་དབང་མེད་པར་བར་དོ་ལུ་འཁྱམས་ཟེར་མི་འདི་ཨ་ནི་མས་པ། ད་ཨ་ནཱ་སྡོད་པའི་གི་ནམ་དུས་ནང་ལུ་ཏེ་ང་བཅས་ར་ཏེ་ད་རེས་ནངས་ཏེ་ཤུལ་ཤུལ་བདག་གི་དགེ་བའི་རྩ་བ་སྒྲུབ་མི་འདི་ཚུ་གིས་ཏེ་ག་དེམ་ཅིག་ཏེ་ཞག་ཁལ་གཅིག་གཅིག་གི་ནང་འཁོད་དེ་ཚུ་ཁག་ཆེ་ཤོས་འདི་ཨ་ནཱ་ལུ་ཏེ་ཤི་མི་གི་ཤུལ་ཤུལ་བདག་འདི་གི་དགེ་རྩ་ག་དེ་དྲག་དྲག་སྒྲུབ་ཚུགས་པ་ཅིན་ཨ་ནི་ཁོ་བར་དོ་རང་དབང་མེད་པར་སྡོད་པའི་ནང་ལས་ད་ལྷ་དཀོན་མཆོག་གསང་སྔགས་རིག་སྔགས་བདེན་པའི་གི་མཐུ་ལས་བརྟེན་ཏེ་གིས་ཁོ་བར་དོ་ལས་ཡར་ཏེ་སྐྱེ་བ་བཟང་པོ་ལུ་འདྲེན་ཏེ་འདུག་མས་པ། ད་ཨ་ནི་བར་དོ་ཞག་ཁལ་གཅིག་གཅིག་ད་ཡུན་རིང་ཤོས་ད་ར་ཏེ་ཞག་49་དེ་རིང་ཏེ་བར་དོ་གི་ཚེ་ཚད་འདི་ཨ་ནེམ་ཅིག་ར་ཨིན་ཟེར་མས་པ་ཨིན་མས། ད་ཨ་ནི་སྡོད་པའི་ནང་དུ་ལུ་ང་བཅས་ར་ནཱ་དགེ་རྩ་ག་ནི་ཡང་མ་འབད། ཏེ་དགེ་རྩ་ཅིག་འབད་རུང་ཡང་གནམ་མེད་ས་མེད་མི་དང་མནའ་གཏམ་སྣ་དགྲ་གུ་བཀལ། ཏེ་ཕར་འབད་དགོ་པའི་གི་དགེ་རྩ་ཏེ་དཀར་མེ་སྟོང་ཕུལ་ནི། དེ་ལས་བླམ་ཆོསཔ་ལེགས་ཤོམ་འདི་ཚུ་ཞུ། ཏེ་ང་བཅས་ར་སྡིག་བཤགས་ལྷག་ནི། ཡིག་བརྒྱ་བསག་ནི། ཀང་ཀ་ནི་བསག་ནི། མ་ཎི་བགྱང་ནི། ཨ་ནི་འདི་ཚུ་ཏེ་ཕར་བཞག་ཞིནམ་ཏེ་དེ་ལས་ཏེ་གཅིག་གཅིག་ལུ་སེམས་གསོ་བསྐྱེད་ཡི་བྱིའུ་ཐག་པ་ཏི་འདི་ར་བཏང་། ཏེ་ཨ་ནི་སྦེ་འབད་སྦེ་ཏེ་སྡོད་པ་ཅིན་ང་བལྟ་བ་ཅིན་ཏེ་མི་ཤི་མི་དང་བར་དོ་འདི་མར་མི་ཤི་མི་འདི་མར་ད་ལྟོ་ཏེ་བར་དོ་ལུ་གནམ་མེད་ས་མེད་ཀྱི་ཏེ་སྐྱབས་དང་མགོན་མེད། ཏེ་གནམ་མེད་ས་མེད་ཀྱི་སྒྲུབ་བྱེད་ཐབས་རང་དབང་མེད། ལས་ཀྱི་རླུང་གིས་རྒྱབ་ནས་དེད། ཏེ་འཇིགས་པའི་མི་མང་གིས་མདུན་ནས་ཁྲིད་ཟེར་ཡོད་པ་ལགས། གཤིན་རྗེ་ལས་མཁན་གྱིས་ཏེ་དེ་ལས་མཐའ་བསྐོར་ཏེ་གིས་སྦེ་གནམ་མེད་ས་མེད་ཀྱི་འཇིགས་སྐྲག་དང་དངངས་འཚབ་ཀྱི་ངང་ལུ་སྡོད་པའི་སྐབས་ལུ་ནཱ་ང་བཅས་ར་ཤུལ་ཤུལ་བདའ་སྡོད་མི་གི་ཏེ་ད་བུ་གཞི་བུ་མོ་ཨིན་རུང་ཚ་བོ་ཚ་རྒྱུད་ཨིན་རུང་ཏེ་ད་ལྟ་ལྟོ་ས་མཆེད་གྲོགས་ག་ཅི་ར་ཨིན་ཏེ་འབད་ས་ཅི་རུང་ནཱ་བཞེས་སྒོ་གི་ཚོགས་འཁོར་འདི་ར་བསྐོར། ངག་འཁྱལ་གྱི་ཏེ་ད་བཤད་ཐོ་འདི་ར་བཏང་། བྱོན་ག་ནི་ཡང་མེད་པའི་གི་ལོ་རྒྱུས་སླབ། མི་ཤི་ས་ཡང་མེདཔ་བཟུམ་སྦེ་ཧ་ཧ་དང་ཧི་ཧི་ཟེར་ད་ཨ་ནི་སྦེ་འབད། ཏེ་ང་བཅས་ར་ཕར་ཕྱོགས་ཕྱོགས་ནང་ལུ་ཏེ་ཆོ་ག་བཏང་མི་ཅིག་བཙུགས་ཏེ་ཏེ་བཞག་སྟེ་འབད་དེ་འབད་ས་ཅི་རུང་ཏེ་ད་ང་བཅས་ར་ཆོ་གཔ་འདི་ཚུ་གིས་ཝའི་ཏེ་མི་ཤི་མི་འདི་ད་ལྟོ་རང་དབང་མེད་པར་ཏེ་བར་དོ་ལུ་འཁྱམས་སྡོད་པའི་གནས་སྐབས་ནང་ཨིན། ཏེ་ང་བཅས་ཀྱིས་ཏེ་ད་ལྟོ་ཏེ་སྤྱན་རས་གཟིགས་ཅིག་བཏང་པ་ཅིན་སྤྱན་རས་གཟིགས་ཀྱིས་ཏེ་བསྐྱེད་རིམ་ལེགས་ཤོམ་སྦེ་གསལ་མ་ཚུགས་པའི་འོག་ལས་སྙིང་པོ་ཡི་གེ་དྲུག་མ་ཅིག་བགྲངས་ཏེ་གིས་སྦེ་དེ་གི་དགེ་བའི་རྩ་བ་འདི་གིས་ཏེ་བར་དོ་འཇིགས་པའི་ཐང་ནང་ལས་ད་ལྟོ་ནཱ་ལས་མར་ཚེ་ལས་འདས་པ་ཨིན་རུང་འདས་མ་ཨིན་རུང་ད་ཏེ་བར་དོ་འཇིགས་པའི་གི་ཐང་ལས་སྡུག་བསྔལ་འདི་ལས་མྱུར་དུ་གྲོལ་ཏེ་གིས་སྦེ་ཏེ་བདེ་བ་ཅན་གྱི་ཞིང་ཁམས་ནང་ལུ་སྤྱན་རས་གཟིགས་ཀྱི་ཞབས་སར་སྐྱེ་བཅུག་ཟེར་གྱི་སྨོན་ལམ་རེ་བཏབ། མ་ཎི་ག་དེ་དྲག་དྲག་བགྱང་། དེ་བཟུམ་སྦེ་ང་བཅས་ར་མེ་ཁྲུབ་ཅིག་བཏང་སྟེ་འབད་ས་ཅི་རུང་ལས་ཀྱི་སྒྲིབ་པ་ཐམས་ཅད་རྒྱུན་གཅོད་པར་བྱེད་པའི་བཅོམ་ལྡན་འདས་རྡོ་རྗེ་མི་འཁྲུགས་པའི་དཀྱིལ་འཁོར་འདི་ཚུ་ལེགས་ཤོམ་སྦེ་གསལ་བཏབ་ཚུགས་ནི་ཨིན་མས། བཏབ་མ་ཚུགས་པའི་འོག་ལས་ཏེ་ད་མདུན་གྱི་ནམ་མཁའ་ལུ་བཞུགས་ཏེ་ཡོད། དེ་གིས་ཏེ་ལས་སྒྲིབ་སྦྱོང་བའི་སྔགས་ཀང་ཀ་ནི་ཏེ་བསགས་པའི་གི་དགེ་བའི་རྩ་བ་དེ་གི་ཐུགས་རྗེ་བྱིན་རླབས་ནུས་མཐུ་ལུ་བརྟེན་ཏེ་གིས་སྦེ་བར་དོ་འཇིགས་པའི་འཕྲང་ནང་ལས་ཏེ་གཤིན་པོ་འདི་ཏེ་ད་ཤར་ཕྱོགས་མངོན་པར་དགའ་བའི་ཞིང་ཁམས་ནང་ལུ་སྐྱེ་བཅུག་ཟེར་སྨོན་ལམ་རེ་བཏབ་སྟེ་མེན་པར་ཞིནམ་ད་ཏེ་ང་བཅས་ར་ཡར་ཚོགས་འགོཔ་ལས་འགོ་བཙུགས་ཏེ་ཏེ་རེ་རེ་གི་ལག་པར་མོ་བཱའིལ་རེ་བཤེད། ཏེ་ལ་ལུ་གིས་ཝི་ཅེཊ་ནང་ལུ་བློ་སླབ། ལ་ལུ་གིས་ཕེསི་བུཀ་ནང་འཛུལ་གློག་བརྙན་འདི་ཚུ་བལྟ། ལ་ལུ་གིས་ཏེ་དེ་ནང་ལུ་གེམ་རྩེ། དེ་ལས་ཏེ་ཡུདཔ་ཅིག་ཧ་ལམ་ཏེ་མི་ཤི་ཡི་གི་སྣང་བ་ཡང་མེདཔ་ཚར་སོ་ཅི་སྦེ། ད་ཨ་ནི་སྦེ་འབད་དེ་འབདཝ་ད་ལུ་ད་ང་བཅས་ར་དེ་བཟུམ་མའི་གི་དགེ་རྩ་སྒྲུབ་ལས་འདི་མ་སྒྲུབ་དྲག་ནི་མས་ཟེར་མནོཝ་མས་ལགས། ཏེ་དེ་བ་འདི་རང་ས་གཙང་ས་ལུ་འགྱོ། ཏེ་དར་རེ་འཕྱར། ཏེ་དགོན་པ་རྩ་ཆེ་དྲགས་འདི་ཚུ་ནང་ཕར་འགྱོ། དེ་ནང་ལུ་ཏེ་དཀར་མེ་རེ་ཕུལ། རང་གིས་སྨོན་ལམ་རེ་བཏང་ད་རུང་དྲག་ནི་མེན་ན་མནོ་སྟེ་གིས་སྦེ་རྒྱུ་ཟད་འབུང་ཟད་ཆ་མཉམ་ར་ཏེ་ད་ཨ་ནི་སྦེ་འབད་གནསཔ་འདི་མགུ་ག་སུ་མེདཔ་བཟོ། ད་ལྟོ་ནཱ་ལས་མགྱོནམ་འོང་། ད་ལྟོ་ར་ཕར་ལས་ཆོ་ག་པ་གིས་ཇ་འབག་ཤོག་ལོ། མར་གསོལ་རས་ཆེ་ལོ་ཟེར། ཏེ་ཕར་གྱལ་ཁར་བཞུགས་མི་འདི་ཚུ་གིས་ཏེ་དེ་ནང་ལུ་མི་ཤི་སི་ཟེར་བརྩེ་བའི་སྙིང་རྗེ་ཟེར་མི་འདི་ཕར་ར་བཞག། ཏེ་ཆོ་ག་འདི་ཏེ་དྲོ་པ་ཆུ་ཚོད་8་9་དེ་ཅིག་ཁར་འགོ་བཙུགས། ད་རིས་འདི་འཇམ་མ་སྤྱན་རས་གཟིགས་འབད་དེ་འབད་ཟེར་བ་ལས་ཏེ་སྤྱན་རས་གཟིགས་ཟེར་མི་འདི་ཡུདཔ་ཅིག་ཧ་ལམ་ཏེ་ང་བཅས་ར་ཏེ་ཡུདཔ་ཅིག་ཆོ་ག་གི་གྲལ་ཁར་ཡང་མེནམ་ཚར་སོ་ཅི་སྦེ་ཨིན་མས། ཏེ་ཡར་མཆོད་པའི་ཏེ་ཏིང་ནང་བཏང་ད་ཅི་ནཱ་སྤྱན་རས་གཟིགས་ཀྱི་མཆོདཔ་མས། ཏེ་མཆོདཔ་འདི་ཚར་གཅིག་བཏུབ་པ་ཟེར། ཏེ་གཏོརམ་འབད་ས་ཅིག་རུང་སྤྱན་རས་གཟིགས་དང་མི་འཁྲུགས་པའི་གཏོརམ་ཨིན་ཟེར་བ་ལས་ཅ་ཧེ་ཧེ་སྦེ་ད་ཨ་ནེམ་ཅིག་གཞན་ཡར་བསྐྱལ། ཏེ་ཨ་ནི་སྦེ་ཞིནམ་ལས་མར་ཆོ་ག་བཏང་མི་འདི་ཚུ་གིས་ཏེ་སྤྱན་རས་གཟིགས་ཨིན་ཟེརཝ་ལས་དེ་ལས་ཏེ་གཞན་ལས་མར་ཏེ་མ་ཎི་བགྱང་ནི་མས་གཙོ་བོ་ར། ཏེ་མ་ཎི་འདི་ཏེ་ག་གིས་ལེགས་ཤོམ་སྦེ་མི་བགྱང་། ཏེ་ཨ་ནི་སྦེ་འབད་ཏེ་ང་བཅས་ར་མི་འཁྲུགས་འབད་བ་ཅིན་ཏེ་ཀང་ཀ་ནི་ལེགས་ཤོམ་སྦེ་ཀང་ཀ་ནི་ཕུད་རྡོག་གཅིག་ཏེ་ལེགས་ཤོམ་སྦེ་བསགས་ད་པ་ཅིན་ཀང་ཀ་ནི་ཐེམ་པོ་རེ་རེ་གིས་མི་གཤིན་པོ་འདི་གི་རྒྱུད་ལུ་ཡོད་པའི་གི་ལས་ཀྱི་སྒྲིབ་པ་རེ་རེ་བཅད་དེ་འགྱོ་ཡི་ཟེར། ལས་ཀྱི་སྒྲིབ་པ་ཐམས་ཅད་རྒྱུན་བཅད་པར་བྱེད་པ་སྟེ། ལས་ཀྱི་སྒྲིབ་པ་ཟེར་མི་འདི་ང་བཅས་ར་དམྱལ་བ་ལུ་སྐྱེ་ནི་གི་ལས་སྒྲིབ་བསགས་བསགསཔ་ཡོད། ཡི་དྭགས་ལུ་སྐྱེ་ནི་གི་ལས་སྒྲིབ་བསགས་བསགསཔ། དུད་འགྲོ་ལུ་སྐྱེ་ནི་གི་ལས་སྒྲིབ་ང་བཅས་ཀྱི་རྒྱུད་ལུ་ལེ་ཤ་ཅིག་བསགས་ཏེ་ཡོད་ལགས། ཨ་ནི་བསགས་ཏེ་ཡོདཔ་ད་ལུ་ང་བཅས་ཀྱིས་ད་རེས་ནཱ་ལས་སྒྲིབ་རྒྱུན་གཅོད་པའི་གི་ཏེ་སྔགས་ཀང་ཀ་ནི་རེ་རེ་ཀང་ཀ་ནི་ཡར་ལས་མར་ཡིག་ཕྲེང་རེ་རེ་འདི་རེ་བཞིན་སྦེ་དག་ཏོག་ཏོ་སྦེ་དེ་གི་དོན་དག་གནམ་མེད་ས་མེད་མ་ཤེས་ཏེ་འབད་ས་ཅི་རུང་བཅོམ་ལྡན་འདས་རྒྱལ་བ་མི་འཁྲུགས་པ་ལུ་དད་པ་དང་མོས་གུས་བསྐྱེད་དེ་གི་སྦེ་རིམ་པ་བཞིན་དུ་སྦེ་ཨ་ནི་རེ་རེ་བསགས་ད་པ་ཅིན་ཨ་ནི་གཤིན་པོ་འདི་གི་རྒྱུད་ལུ་ཡོད་པའི་གི་ལས་སྒྲིབ་རེ་རེ་རྒྱུན་བཅད་དེ་འགྱོཝ་མས་ལགས། ཏེ་ང་བཅས་ར་ཆོ་ག་མི་10་ཐམ་འདུག། ཆོ་ག་མི་10་ཐམ་འདི་གིས་ཀང་ཀ་ནི་ཕྲན་བུ་ཅིག་རྐྱབ་པ་ཅིན་ཀང་ཀ་ནི་10་ཐམ་ལེགས་ཤོམ་འགྱོཝ་མས། ཀང་ཀ་ནི་10་ཐམ་འདི་གིས་གཤིན་པོ་འདི་གི་རྒྱུད་ལུ་ཡོད་པའི་གི་དམྱལ་བ་ལུ་སྐྱེ་བའི་ལས་སྒྲིབ་ཨིན་རུང་ཡི་དྭགས་ལུ་ཨིན་རུང་དུད་འགྲོ་ལུ་སྐྱེ་བའི་ལས་སྒྲིབ་10་ཐམ་རྒྱུན་བཅད་འགྱོཝ་མས། ད་ཨ་ནི་བཟུམ་ཉིན་གཉིས་གསུམ་ཅིག་ཏེ་རྩ་འགེངས་ཏེ་བསགས་ད་པ་ཅིན་གཤིན་པོ་འདི་གི་རྒྱུད་ལུ་འཁོར་བ་མར་དམྱལ་བ་ཡི་དྭགས་དུད་འགྲོ་ལུ་སྐྱེ་ནི་ལས་སྒྲིབ་ཏེ་གྱངས་ཁ་སྟོང་ཕྲག་སྦེ་བསགས་བསགསཔ་ཡོད་རུང་ཏེ་ཆ་མཉམ་ར་དེ་གིས་དག་འོང་ཡི་ཟེར་མནོཝ་མས་ལགས། ད་ཨ་ནི་ཏེ་ཞོར་ཁར་སྦེ་བཞག། ད་ཨ་ནི་སྦེ་བར་ན་ཁོ་གིས་ཏེ་ད་འདི་ཚུ་སླབ་སྡོད་པའི་བར་ན་ཁོ་ར་ད་དུས་ཚོད་ཚང་སོང་ནུག་ལགས། ད་ཨ་ནེམ་ཅིག་སྦེ་མ་བཞག་པར་ནི་ད་ང་བཅས་ར་ཕར་ཝི་ཅེཊ་ནང་ལུ་MP3་སྦེ་བཟོ་བཏངམ་ད་ལུ་ཀོན་ཝརཊ་འབདཝ་ད་ལུ་ཨ་ནི་ཕའིལ་འདི་གནམ་མེད་ས་མེད་ལཱརཇ་སྦེ་འོངམ་ད་ལུ་ཏེ་ལཱ་ཁག་འདུག་ཟེར། ཏེ་ད་ཨ་ནི་ལག་ལེན་བསྟར་མི་ཚུ་གིས་ང་ལུ་དེ་སྦེ་སླབ་སྟེ་ད་རེས་ཨ་ནཱ་བཞག་དགོ་པས་ལགས། ལ་ལ་ད་ཨ་ནཱ་འདུག་ལགས། ཏེ་ད་མེ་མེ་བླ་མ་རིན་པོ་ཆེ་ཏེ་སི་ལི་གུ་རི་མེན་མས་ལགས། ཏེ་ད་ཁང་པ་ཅིག་ནང་བཞུགས། ཁྱིམ་ཅིག་ནང་ཏེ་ཁོང་ཏེ་དེ་ནང་ལུ་བར་དོ་གི་སེམས་ཅན་བཟུམ་སྦེ་ག་འགྱོ་ཡི་ཟེར་བ་ཡང་མེད་པར་ད་ཏེ་ག་ནི་མེད་པར་དེ་ལས་ཏེ་གུར་ཕུབ་ཨ་ནཱ་ལུ་སྡོད། ཏེ་ལ་ལུ་ཏེ་ད་མཚོ་པདྨ་ལུ་གནས་སྐོར་འགྱོ་ནི་ཨིན་ཟེར་ད་ཨ་ནི་སྦེ་འདུག་ཟེར་མས། ད་ནཱ་ལས་མར་ཏེ་བཤད་པ་ཅིན་ལེ་ཤ་འགྱོ་དགོ་པས། ད་ཨ་ནཱ་བཞག་གེ་ལགས། ལ་ལ་ནི་མཚོ་པདྨ་ཅན་དུ་གནས་སྐོར་ལ་འགྲོ་བཞིན་འདུག་ཟེར་མི་གི་ཚིག་གི་མཚམས་འདི་ལས་སྦེ་ལགས་སོ།